ལགས་སོ། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པ་གི་གཙོ་འཛིན་གྱི་ཁ་ཐུག་ལུ་དུས་ཡུན་སྐར་མ་5་ལགས། ད་ང་གིས་ཞུ་དགོཔ་ཅིག་མིན་འདུག་བཟུམ་སྦེ་མཐོངམ་མས། ད་ལྟོ་བློན་པོ་གྲུབ་སངས་རྒྱས་ཀྱིས་གསུངས་མི་འདི་འབྲུག་ཕུན་སུམ་ཚོགས་པའི་སྐོར་ལས་གསུངས་གསུངསམ་འདྲས་མེན་ན་ལགས། ག་དེ་སྦེ་ཆ་བཞག་རུང་བཏུབ་ལགས། དེ་ཅ་ལམ་ཅོག་ར་འཐད་ཟེར་ཞུ་ནི་ལགས། ད་ནཱ་ལས་ཏེ་ཚོགས་པ་གི་ཁ་ཐུག་ལས་འདེམས་ངོ་ཚུ་གིས་16་དང་ཏེ་ཕྱི་སྲིད་ཀྱི་སྐོར་ལས་ཉམས་མྱོང་གི་སྐོར་ལས་གསུངས་མི་མས། ཏེ་དེ་གི་མཐའ་ཁར་ལྷོདཔ་ད་ལུ་ཏེ་ནཱ་ལས་གསུངས་དོ་བཟུམ་སྦེ་ར་ང་བཅས་ཀྱིས་ཏེ་ང་གཉིས་ཏེ་མཐུན་སྒྲིལ་ཙང་ཙ་ར་ཡོད་ཟེར་ཞུ་ནི་ཨིན་ལགས། དེ་སྦེ་ཡོད་པའི་སྒང་ལུ་ཏེ་ལོ་གི་མཐའ་ཁར་ལྷོདཔ་ད་ལུ་ཨ་ཙི་ཙི་མི་འདྲ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འདི་མངགས་ཏེ་གི་སྦེ་ར་ཏེ་ང་བཅས་ཀྱི་ཚོགས་པ་འདི་ད་ཅི་ང་གིས་ཞུ་དོ་བཟུམ་སྦེ་བསྐལ་པ་མ་སྟོངས་བར་དུ་མི་སེར་གྱི་ཕྱག་ཞུ་ཚུགས་ནི་གི་དོན་དག་ལུ་ང་བཅས་ཀྱི་ཚོགས་པ་འདི་དུས་ནམ་ར་འབད་རུང་ར་ལོ་གཅིག་དང་གཉིས་ཀྱི་རྒྱབ་ལས་མ་ཡལ་བར་འབད་ཞིནམ་ལས་དུས་ནམ་ར་འབད་རུང་ར་དམངས་གཙོ་གི་རིང་ལུགས་འདི་མ་ཉམས་བར་དུ་ལུ་ང་བཅས་ཀྱི་ཚོགས་པ་འདི་ཡུན་བརྟན་སྦེ་སྡོད་ནི་གི་དོན་དག་ལུ་འབད་ཞིནམ་ལས་ཏེ་ང་བཅས་ཀྱིས་འདི་ཆེ་འབྲིང་ཆུང་གསུམ་ཟེར་འབད་ཞིནམ་ལས་ཏེ་ཆེ་འདི་དགོངསམ་ཞུ་སྟེ་གི་ཐོན་ཏེ་འགྱོ་སྟེ་འབདཝ་ད་ལུ་ཏེ་འབྲིང་གི་དེ་གི་ཏེ་ཡར་ཚབ་མ་འབད་ཏེ་དེ་ལས་མར་རིམ་པ་ཆུང་ཀུ་འདི་ཏེ་ཡར་འབྲིང་གི་གྲངས་སུ་བཙུགསཔ་ད་ལུ་ཏེ་ང་བཅས་ཀྱིས་ཏེ་འཕྲོ་མཐུད་ཀྱི་ལཱ་དང་ཏེ་འཕྲོ་མཐུད་ཀྱི་ཉམས་མྱོང་འདི་ཏེ་ང་བཅས་ཀྱིས་ཏེ་ད་ཚོགས་པ་ནང་ལུ་སྡོད་ནི་གི་དོན་དག་ལུ་སྦེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ཀྱི་ཚོགས་པ་ནང་ལུ་ལ་ལུ་གིས་སླབ་དོ་ཨིན་པས། ཏེ་བློན་པོ་འདི་མང་ར་མང་མས་ཟེར། ཏེ་དེ་སྦེ་ཡོད་དགོ་མི་འདི་ཏེ་ད་རེས་ང་བཅས་ཨ་རྟག་མ་འབད་བའི་གི་འགན་ཁུར་ཨ་རྟག་མ་འགྱོ་བའི་གི་ལམ་བདའ་སྟེ་གི་འགྱོ་དགོཔ་སྦེ་འབདཝ་ད་ལུ་ཉམས་མྱོང་མེད་པའི་གི་ལཱ་འདི་འབད་དགོཔ་སྦེ་འབདཝ་ད་ལུ་ཏེ་འདི་ལཱ་གསརཔ་འདི་འབད་དགོ་སྟེ་གི་འབདཝ་ད་ལུ་ཏེ་ལྕོགས་གྲུབ་ཅན་གྱི་མི་ཉམས་མྱོང་ཅན་གྱི་མི་འདི་ང་བཅས་ག་དེ་མང་མང་བཙུགས་དགོ་སྟེ་འབདཝ་ད་ལུ་ཏེ་མི་སེར་ཁ་ཐུག་ལས་ཁོང་གིས་ཚོགས་པ་འདི་འགོ་བཙུགས་ཞིནམ་ལས་ང་བཅས་ཐོན་ཟེར་འབདཝ་ད་ལུ་ཏེ་ང་བཅས་གཅིག་དང་གཉིས་ཀྱིས་འདི་ཐལ་བའི་འགན་ཁུར་མེན་པས་ཟེར་ཞིནམ་ལས་ཏེ་ང་བཅས་བློན་པོ་ལྔ་འདི་ཨ་ནེ་སྦེ་འཛུལ་འཛུལཝ་ཨིན་ཟེར་ཞུ་ནི་ཨིན་ལགས། ད་ནཱ་ལུ་ཏེ་ང་བཅས་ཀྱི་ཏེ་ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ང་བཅས་ཀྱི་ལྟ་བ་འདི་ག་ཅི་ཨིན་ན་འདི་ནཱ་ལུ་ག་ར་ཧིང་སངས་ས་སྦེ་ཞུ་ཡི། ལྟ་བ་ཟེརཝ་ད་ལུ་རེ་བ་ཏེ་ངོ་མ་འདི་རེ་འདུན་ངོ་མ་འདི་ལགས། ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་མི་ཁུངས་ཞུ། ཏེ་འདི་ལྟ་བ་འདི་སྒྲུབ་ནི་གི་དོན་དག་ལུ་ང་བཅས་ཀྱི་ལས་རིམ་ཁས་བླངས་གསལ་བསྒྲགས་ཀྱི་ལས་རིམ་ཚུ་ག་ཅི་ལུ་གཞི་བཞག་སྟེ་གི་སྦེ་བཟོ་ཡི་ག། ཏེ་འདི་ཚུ་ཡང་ང་བཅས་ཀྱི་གཞི་རྩ་གསུམ་ཡོད་ཟེར་མི་འདི་ཡང་ནཱ་ལུ་ཞུ་ཡི། གཞི་རྩ་དང་པ་འདི་འདྲ་མཉམ་དང་དྲང་བདེན། གཞི་རྩ་གཉིས་པ་འདི་ཏེ་ང་བཅས་ཏེ་སྲིད་ཚོགས་ཀྱི་ལཱ་འབད་མི་ཚུ་ག་ར་འབད་དེ་གི་ར་འབད་རུང་ར་ཏེ་བྱ་བ་དང་སྤྱོད་ལམ་བཟང་པོའི་གི་སྒོ་ལས་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་འབདཝ་འདྲཝ་ཅིག་འབད་བ་ཅིན་ལོག་སྟེ་གི་གཞུང་སྐྱོང་ནི་གོ་སྐབས་ཐོབ་སྟེ་གི་ར་འབད་རུང་ར་གཞུང་ཡང་ལེགས་ཤོམ་སྦེ་སྐྱོང་ཚུགས་ཟེར། སྲིད་ཚོགས་ཀྱི་འབད་བཞག་བཅའ་བཞག་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་གཞུང་སྐྱོང་གི་ཏེ་ད་ཕྱག་ལཱ་མཛད་མི་འདི་མ་དང་སྤུ་ལས་ར་ལེགས་ཤོམ་མི་ཐོབ་ཟེར་མི་འདི་ང་གིས་ནཱ་ལུ་ཞུ་ཡི། ཏེ་དེ་ལས་གསུམ་པ་ལུ་སོངམ་ད་ལུ་ང་བཅས་ཀྱི་གཞི་རྩ་འདི་ཏེ་ད་རེས་བ་སྦོམ་འབད་དེ་གི་སྦེ་གཞུང་མི་བཟོ་ཟེར། ང་བཅས་ཀྱི་གཞུང་འདི་ག་དེ་ཆུང་ཀུ་སྦེ་ར་བཞག་ཞིནམ་ལས་ཏེ་འདི་ནང་ལུ་ཡོད་པའི་གི་ཕྱག་ལཱ་མཛད་མི་འདི་ཚུ་ཏེ་སྲིད་ཚོགས་ཀྱི་ཁ་ཐུག་ལས་ཏེ་བློན་པོ་ཚུ་མ་ཚད་ཏེ་ང་བཅས་ར་གི་ཞི་གཡོགཔ་ཚུ་ལུ་ང་བཅས་ཀྱིས་ཏེ་གནམ་མེད་ས་མེད་ཀྱི་ཁོང་ལུ་ཡིད་ཆེས་དང་ཐུགས་གཏད་སྦོམ་ཡོད་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་འདི་ཡར་རྒྱས་གོང་འཕེལ་ཉིན་གཅིག་འགྱོ་དགོ་མི་འདི་གོངམ་བཟངམ་འདི་ཚུ་གིས་འདི་གི་ནང་དོན་ཉིད་ལས་ཏེ་འབྲུག་རྒྱལ་བཞི་པ་གི་ཏེ་སྲིད་བྱུས་བཟང་པོ་ཚུ་བརྩམས་གནང་མི་གུ་ལུ་ཏེ་ཕྱག་ཞུ་མི་ཚུ་ང་བཅས་ཀྱི་ཞི་གཡོགཔ་ཚུ་ང་གཉིས་གཉིས་སྒྲིང་སྒྲིང་དམ་ཚིག་ཅན་གྱི་མི་འབདཝ་ལས་བརྟེན་ཏེ་གིས་ཨིན་པས་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་གཞུང་སྐྱོང་གི་འགན་ཁུར་འདི་ང་བཅས་ཀྱིས་ཐོབ་ཆ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཞི་གཡོགཔ་ཚུ་དང་ལགཔ་མཐུད་དེ་གིས་སྦེ་ལཱ་འདི་ཕྱག་འདི་མི་སེར་གྱི་ཕྱག་འདི་ལེགས་ཤོམ་སྦེ་ཞུ་བའི་གུ་ལུ་ཞུ་ཚུགས་པའི་གུ་ལུ་ང་བཅས་ཁ་ཐུག་ལས་ཚོགས་པ་ཁ་ཐུག་ལས་ཞི་གཡོགཔ་དམངས་ལུ་ཏེ་བཀའ་དྲིན་དགའ་ཚོར་ཏེ་བཀྲ་ཤིས་ཏེ་ད་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། མི་ནིཊ་གཅིག་དང་ཐོ་རེ་སེ་ཀེནཌ་ཐོན་ཏེ་ཅིག་འདུག། ཏེ་ད་མཇུག་མཇུག་ར་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། ང་བཅས་ར་དམངས་གཙོ་གི་རིང་ལུགས་འདི་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་བཙག་འཐུ་གི་ལཱ་འདི་ལེགས་ཤོམ་སྦེ་འགྱོ་དགོ། ཏེ་ད་ཅི་ཁ་ལུ་ཏེ་ང་བཅས་ཀྱི་མི་སེར་ཚུ་གིས་ཏེ་རང་གི་མཐའ་དོན་འདི་ཁོ་ན་འདི་ལེགས་ཤོམ་སྦེ་མཁྱེན་ཏེ་གིས་འབད་ཞིནམ་ལས་ཏེ་དེ་ལས་རང་གི་མ་འོངས་བུ་བརྒྱུད་ཚུ་གི་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་སྦེ་དམ་ཚིག་གི་ཐོག་ལས་འབད་དེ་གིས་སྦེ་ཚོགས་རྒྱན་བཙུགས་གནང་ཟེར་ཞུ་ནི་ཨིན་ལགས། དེ་ལས་ཏེ་མཇུག་མཇུག་ར་ཏེ་ང་བཅས་ཨ་ནེམ་ཅིག་རྒྱལ་ཁབ་འདི་ནེ་ཅིག་འགྱོ་དགོ་མི་འདི་ང་བཅས་འབྲུག་གི་མི་སེར་ཆ་མཉམ་ལུ་འདྲ་མཉམ་གྱི་སྒོ་ལས་འབད་དེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཁོང་རའི་གི་ཏེ་རང་དབང་ཁོང་རའི་གི་ཚོགས་རྒྱན་ཁོང་རའི་གི་ཕྱག་འགན་ཁོང་རའི་གི་དབང་ཚད་འདི་བགོ་བཤའ་རྐྱབ་སྟེ་གིས་སྦེ་ང་བཅས་མི་སེར་ཚུ་ལུ་ཡིད་ཆེས་ཀྱི་རྟེན་བཟུམ་སྦེ་ང་བཅས་ལུ་ཏེ་ཚོགས་རྒྱན་གནང་མི་འདི་ལུ་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་ཕར་ཚུར་ང་བཅས་ཀྱིས་ལཱ་འདི་ག་ཅི་ར་འབད་དེ་གིས་འབད་རུང་ཏེ་ང་བཅས་ཀྱི་གཞུང་སྐྱོང་ཨིན་རུང་འདྲ་ཏེ་ད་ཏེ་ལྡོག་ཕྱོགས་ཀྱི་ཨིན་རུང་འདྲ་ ཏེ་ང་བཅས་གསེར་ཁྲི་གུ་ལུ་བཞུགས་མི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་གི་ལམ་སྟོན་ཟག་མེད་ཀྱི་སྒོ་ལས་ཏེ་རྒྱབ་སྐྱོར་གནང་མི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་སྐུ་ཚེ་ལུ་བར་ཆད་འབྱུང་མ་བཅུག། སྐུ་ཚེ་བརྟན་བཅུག་ཅིག་ཟེར་བའི་གི་སྨོན་ལམ་འདི་བཏབ་བཏབ་ས་ར་སྡོད་འོང་ཟེར་ཞུ་ནི། ག་ར་ལུ་ད་རིས་ངེའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད།